བདག་གིས་རྡོ་རྗེ་ཤཱཀྱའི་རིགས་སུ་འཁྲུངས། ཤིང་གི་མེ་ཏོག་འདོད་ཀྱི་བུ་འཇོ་བ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། འོ་ལགས་སོ། ཆོས་ཀྱི་ས་བོན་གྱི་རྒྱུ་ལམ་དང་འབྲེལ་བའི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་ནི། ཏེ་ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་ཏེ་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི། ད་ཆོས་ཀྱི་ས་བོན་གྱི་རྒྱུ་ལམ་གྱི་ཐོག་ལུ་ད་དུས་རྒྱུན་དུ་ད་ཆོས་དང་འབྲེལ་བའི་གི་གཏམ་ཏེ་དེ་སྦེ་ཞུ་དང་ཞུ་བཞིན་པ་ཡོད་པའི་གི་གྲས་ལས་ད་ད་རེས་ནངས་པ་སྐབས་སུ་བབ་པ་དེ་གཙོ་སངས་རྒྱས་བཅོམ་ལྡན་འདས་ཀྱི་ཏེ་མཛད་རྣམ་གྱི་སྐོར་དེ་ཏེ་མར་ཞུ་དང་ཞུ་བཞིན་པ་དེ་སྦེ་ཡོདཔ་ཨིན་ཟེར་ཞུ་ནི། ད་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་གྲས་ལས་ད་སྐབས་སུ་བབ་པ་དེ་ད་མཛད་རྣམ་15་པ་ཨིན་ཟེར་ཞུ་ནི། ད་མཛད་རྣམ་15་པ་དེ་ག་ཅི་སྨོ་ཟེར་ཞུ་བ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཁོ་རའི་གི་སྐུའི་སྲས་སྒྲ་གཅན་འཛིན་ལུ་ད་བསླབ་བྱ་ཅིག་གནང་བའི་གི་སྐོར་དེ་ཨིན་ཟེར་ཞུ་ནི། ད་དེ་ཡང་སངས་རྒྱས་བཅོམ་ལྡན་འདས་ཀྱིས་སྐུའི་སྲས་སྒྲ་གཅན་འཛིན་ལུ་ད་ག་དེ་སྦེ་གསུངས་གནང་ཡི་ཟེར་བ་ཅིན། སངས་རྒྱས་བསྟན་པ་འདྲེན་བྱེད་ན། ལུས་ཀྱི་ལས་དང་ངག་ལས་དང་། ཡིད་ཀྱི་ལས་ལ་མང་དུ་ན། སོ་སོར་རྟོགས་ཤིག་སྒྲ་གཅན་འཛིན། དེ་ནི་དགེ་སྦྱོང་ལས་ཡིན་ཏེ། དེ་ལ་སློབས་ཤིག་སྒྲ་གཅན་འཛིན། དེ་ལ་ཁྱོད་ནི་སློབ་པ་ན། དགེ་བར་འགྱུར་ཞིང་སྡིག་མི་ཡིན་ཟེར་ད་ཨ་ནི་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་གསུང་དགོ་པའི་གི་ད་རྒྱུ་མཚན་དང་རྐྱེན་དགོས་པ་འདི་ཚུ་ག་ཅི་ལུ་ཐུག་ཐུགཔ་སྨོ་ཟེར་ཞུ་བ་ཅིན། སངས་རྒྱས་བཅོམ་ལྡན་འདས་སངས་རྒྱས་ནས་ད་ཕར་རྒྱལ་པོའི་ཁབ་ལུ་བཞུགས་པའི་སྐབས་སུ་ཨིན། ད་དེའི་སྐབས་སུ་སྐུའི་སྲས་སྒྲ་གཅན་འཛིན་འདི་ཏེ་སྐུ་ཆུང་ངུ་གི་སྐབས་སུ་ལས་ར་ད་རབ་ཏུ་བྱུང་། ད་དགེ་འདུན་པའི་གི་གྲལ་དུ་བཞུགས་བཞུགསཔ་ཨིན། ད་ཀུན་དགའ་ར་ག་ཅི་ལོ་སྲས་སྒྲ་གཅན་འཛིན་བཞུགས་ས་ད་ཆུ་སྲིན་གྱི་ཀུན་དགའ་ར་བ་ཟེར་མི་ཅིག་ཡོད་པས། ད་ཨ་ནཱ་ལུ་བཞུགས། དེ་ནང་བཞུགས་པའི་སྐབས་སུ་ད་ཡུལ་མ་ག་དྷ་གི་མི་སེར་ཚུ་ད་སངས་རྒྱས་བཅོམ་ལྡན་འདས་ཏེ་མཇལ་ཁ་བཅར། ཏེ་མཇལ་ཁ་བཅར་བའི་སྐབས་སུ་ད་སངས་རྒྱས་བཅོམ་ལྡན་འདས་ག་ཏེ་བཞུགསཔ་ཨིན་ན་མ་ཤེས་པ་ལུ་བརྟེན་ཏེ་ད་སྲས་སྒྲ་གཅན་འཛིན་འབད་སར་བཅར་ཞིནམ་ལས་སྲས་སྒྲ་གཅན་འཛིན་ལུ་དྲི་བ་ཞུ་ཞུཝ་མས། ད་སངས་རྒྱས་བཅོམ་ལྡན་འདས་ག་ཏེ་བཞུགས་ནུག་ཟེར། ད་ཨ་ནི་སྦེ་ཞུ་བའི་སྐབས་ལུ་སྲས་སྒྲ་གཅན་འཛིན་གྱིས་ད་མ་ག་དྷ་གི་མི་སེར་ཚུ་ལུ་ད་དགོད་བྲ་བཟུམ་ཅིག་སྦེ་འབད་ཞིནམ་ལས་ད་ཕྲང་སྟེ་མ་གསུངས་པར་ད་ཨ་ནི་སྦེ་དགོད་བྲ་སྦེ་ཡར་མར་སྦེ་གསུངས་བཞག་བཞགཔ་མས། ག་དེ་སྦེ་གསུངས་བཞག་ནུག་ཟེར་བ་ཅིན། ད་བཅོམ་ལྡན་འདས་དེ་རྒྱལ་པོའི་ཁབ་ལུ་བཞུགས་ཡོད་པ་ཅིན་ད་བཅོམ་ལྡན་འདས་ཕར་འོད་མའི་གི་ཚལ་ལུ་བཞུགས་འདུག་ཟེར་གསུངས། བཅོམ་ལྡན་འདས་སྡིག་ཅན་མ་ཟེར་མི་གི་ཕུག་ལུ་བཞུགས་ཡོད་པ་ཅིན་ད་པི་པ་ལ་གི་ཕུག་ནང་བཞུགས་འདུག་ཟེར། བྱ་རྒོད་ཕུང་པོའི་རི་ལུ་བཞུགས་ཡོད་པ་ཅིན་རྒྱལ་པོའི་ཁབ་ལུ་ཡོད་ཟེར་ཨ་ནི་སྦེ་གསུངས་ཞིནམ་ལས་ཏེ་ད་རྩེདམོ་རྩེ་སྟེ་གི་སྦེ་མི་སེར་དེ་ཚུ་ཏེ་ད་སངས་རྒྱས་བཅོམ་ལྡན་འདས་དང་མཇལ་མ་ཚུགས་པར་ཡར་བཏང་མར་བཏང་སྦེ་ཏེ་ད་ཚར་གཉིས་གསུམ་དེ་ཅིག་ཏེ་དེ་སྦེ་མཛད་གནང་ནུག། ད་ཨ་ནི་སྦེ་འབད་ཞིནམ་ལས་དེ་ལས་མི་སེར་ཚུ་གིས་ད་སྲས་སྒྲ་གཅན་འཛིན་ལུ་ཞུ་ཞུཝ་མས། ད་ཁྱོད་ཀྱིས་ང་བཅས་ལུ་ཤེས་བཞིན་དུ་ཏེ་ང་བཅས་ལུ་ཨ་ནི་བཟུམ་གྱི་རྩེདམོ་རྩེ་ཞིནམ་ལས་ད་ང་བཅས་སངས་རྒྱས་བཅོམ་ལྡན་འདས་མཇལ་མ་ཚུགས་པར་ཏེ་གནམ་མེད་ས་མེད་ཀྱི་ཐང་ཆད་ཆི་ཡི་ཟེར། ད་ཨ་ནི་སྦེ་མི་སེར་ཚུ་གིས་ཁོ་ལུ་དེ་སྦེ་ཞུ་ནུག། ཏེ་ཨིན་རུང་ཁོ་ར་ཏེ་དགའ་འཛུམ་ཤིག་ཤིག་སྦེ་ད་དགོད་བྲ་བའི་ཚུལ་གྱིས་སྦེ་དེ་སྦེ་ཞུ་སྦེ་ཏེ་ལན་འདི་ག་ནི་ཡང་མ་གསུངས་པས། ད་ཨ་ནི་བཟུམ་གྱི་རིགས་ཁོ་གིས་ཚར་གཉིས་གསུམ་དེ་ཅིག་གནང་བའི་སྐབས་སུ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཚར་གཅིག་འབདཝ་ད་མཁྱེན་ཞིནམ་ལས་དེ་ལས་སངས་རྒྱས་བཅོམ་ལྡན་འདས་ཉིནམ་གཅིག་ད་རྒྱལ་པོའི་ཁབ་ལས་བསོད་སྙོམས་དེ་བཞེས་ཞིནམ་ལས་ད་ཁོ་སྲས་སྒྲ་གཅན་འཛིན་བཞུགས་ས་ཆུ་སྲིན་གྱི་ཀུན་དགའ་ར་བ་ལུ་ད་ཕེབས་པའི་གི་སྐབས་སུ་དེ་ལས་ག་ཅི་ལོ། སངས་རྒྱས་བཅོམ་ལྡན་འདས་ད་ཕེབས་ས་སྲས་སྒྲ་གཅན་འཛིན་གྱིས་དེ་སྦེ་ཤེས་ཞིནམ་ལས་དེ་ལས་སྲས་སྒྲ་གཅན་འཛིན་གྱིས་བཅོམ་ལྡན་འདས་ལུ་ད་གདན་བཏིང་དེ་བཟུམ་སྦེ་ད་ཞབས་བསིལ་གྱི་ཆུ་དེ་ལས་ཞབས་བརྟན་སྟེགས་བུ་མཐའ་གཅིག་ལ་བཞག། དེ་ལས་ཕེབས་བསུ་ལུ་ཁོ་ར་ད་ཕེབས་ཞིནམ་ལས་ད་བཅོམ་ལྡན་འདས་ཀྱི་ན་བཟའ་ཆོས་གོས་དེ་ཚུ་ཚུར་ལེན་ཞིནམ་ལས་ད་བཅོམ་ལྡན་འདས་ད་བྱོན་པ་ལེགས་སོ་ཟེར། ད་བདེ་བར་གཤེགས་པ་བྱོན་པ་ལེགས་སོ་ཟེར། ད་ཨ་ནི་འབདཝ་ད་ཨ་ནི་གི་གདན་ཐོག་ལུ་བཞུགས་ཏེ་བཀའ་དྲིན་བསྐྱང་གནང་ཟེར། དེ་ལས་གདན་དེ་ལུ་བཞུགས་ཞིནམ་ལས་ད་ཞབས་བསིལ། དེ་ལས་ཞབས་བསིལ་ཞིནམ་ལས་ད་ དེ་ལས་ཆུ་གི་ལྷག་མ་ཨ་ཙི་ཅིག་ལྷག་ལྷགཔ་མས། ད་ཨ་ནི་གི་ཐོག་ལས་སྦེ་བཅོམ་ལྡན་འདས་ཀྱིས་ད་སྲས་སྒྲ་གཅན་འཛིན་ལུ་ད་བསླབ་བྱ་ད་ད་ཅི་གོང་ལུ་ཞུ་མི་དེ་མར་སྟོན་ནི་ཨིན། ད་དེ་ལས་བཅོམ་ལྡན་འདས་ཀྱིས་ག་ཅི་གསུངས་ནུག་ཟེར་བ་ཅིན་སྲས་སྒྲ་གཅན་འཛིན། ད་སྒྲ་གཅན་འཛིན་ཟེར། ཨ་ནི་ཧོད་འདི་ནང་ལུ་ཆུ་ཨ་ཙི་ཅིག་ལས་བརྒལ་མིན་འདུག་ག་ཟེར་གསུངས་པ་ད་ལུ་སྲས་སྒྲ་གཅན་འཛིན་གྱིས་ད་ཨ་ནཱ་ལུ་ཆུ་ཨ་ཙི་ཅིག་ལས་མིན་འདུག་ཟེར་དེ་སྦེ་ཞུ་ནུག། ད་ཨ་ནི་གི་ལན་ལུ་བཅོམ་ལྡན་འདས་ག་ཅི་གསུངས་ནུག་ཟེར་བ་ཅིན་ཨ་ནཱ་ལུ་ཆུ་ཨ་ཙི་ཅིག་ཡོད་དོ་བཟུམ་སྦེ་ད་མི་གཏི་མུག་ཅན་ཅིག་གིས་ཤེས་བཞིན་དུ་ཤོབ་རྐྱབ། དེ་ཡང་ལོག་ཅི་ལོག་ཅི་འབད། འབད་མི་དེ་ལུ་བློ་འགྱོད་དེ་ཚུ་མ་འབད་དོ་བཟུམ་ཅིག་འབད་བ་ཅིན་ད་ཨ་ནི་ཆུ་དེ་ཉུང་ཀུ་ཅིག་ཡོད་དོ་བཟུམ་སྦེ་ད་དགེ་སྦྱོང་གི་སྤྱོད་པ། དགེ་འདུན་གྱི་སྤྱོད་པ། ཆོས་པའི་གི་སྤྱོད་པ་དེ་ཉུང་དྲགས་པའི་གི་སྐྱོན་ཨིན་སྨ་རེ་ཟེར། ད་ཨ་ནི་དཔེ་དང་སྦྲགས་ཏེ་སྦེ་དེ་སྦེ་གསུངས་གནང་ནུག་ཟེར་ཞུ་ནི། དེ་ལས་བཅོམ་ལྡན་འདས་ཀྱིས་ད་ཆུ་ཨ་ཙི་ཅིག་ཡོད་མི་དེ་ཡང་དེ་མར་ས་ལུ་ཕབ། དེ་ལས་སྣོད་དེ་ཨ་ནི་སྦེ་བཟུང་སྟེ་སྦེ་བཞག། དེ་ལས་སྣོད་དེ་མར་ཁ་སྦུབ་སྦེ་རྐྱབ། ད་ཨ་ནི་གསུམ་སྦེ་གནང་། ཨ་ནི་གསུམ་གྱི་ཐོག་ལས་ད་རུང་བཅོམ་ལྡན་འདས་ཀྱིས་སྲས་སྒྲ་གཅན་འཛིན་ལུ་བསླབ་བྱ་ག་ཅི་གནང་ཡི་ཟེར་བ་ཅིན། ད་མི་གཏི་མུག་ཅན་ཅིག་གིས་ཤེས་བཞིན་དུ་ཤོབ་རྐྱབ། དེ་ཡང་ལོག་ཅི་ལོག་ཅི་འབད། འབད་ཚར་མི་དེ་ལུ་འགྱོད་པ་བློ་འགྱོད་དེ་ཚུ་མ་འབད་དོ་བཟུམ་ཅིག་འབད་བ་ཅིན་ད་ཆུ་ས་ལུ་ཕབ་པ་ན་བཟུམ་སྦེ་ར་ད་དགེ་སྦྱོང་གི་སྤྱོད་པ་དེ་ད་ས་ལུ་ཕབ་པ་དང་ཅོག་ར་གཅིག་ཟེར། དེ་བཟུམ་སྦེ་སྣོད་བཟུང་སྟེ་སྦེ་བཞག་དོ་བཟུམ་སྦེ་ཏེ་ད་དགེ་སློང་གི་སྤྱོད་པ་ག་ས་དགེ་སྦྱོང་གི་སྤྱོད་པ་ཆོས་པའི་གི་སྤྱོད་པ་དེ་ད་ཟུར་ལོག་པའི་གི་རྟགས་ཨིན་ཟེར། དེ་བཟུམ་སྦེ་ད་སྣོད་དེ་ཁ་སྦུབ་རྐྱབ་ཅི་པ་སྨོ་ལགས། ད་ཨ་ནི་སྣོད་ཁ་སྦུབ་རྐྱབ་དོ་བཟུམ་སྦེ་ར་ད་མི་དེ་གིས་ཤེས་བཞིན་དུ་ཤོབ་རྐྱབ། དེ་ཡང་ལོག་ཅི་ལོག་ཅི་འབད། དེ་ལུ་བློ་འགྱོད་དོ་མ་འབད་དོ་བཟུམ་ཅིག་འབད་བ་ཅིན་ཏེ་ཨ་ནི་དགེ་སྦྱོང་གི་སྤྱོད་པ་དེ་ཏེ་མར་ཁ་སྦུབ་པ་བཟུམ་ཅིག་ཨིན་ཟེར། ད་ཨ་ནི་སྦེ་ཡོདཔ་ཨིན་སྨ་རེ་ཟེར། སངས་རྒྱས་བཅོམ་ལྡན་འདས་ང་གིས་ཁྱོད་ལུ་སླབ་དོ་ཟེར། སངས་རྒྱས་བཅོམ་ལྡན་འདས་ཀྱིས་དེ་སྦེ་གསུངས་གནང་ནུག། ད་ཨ་ནི་བཟུམ་སྦེ་ཤེས་བཞིན་དུ་ཤོབ་རྐྱབ། ལོག་ཅི་ལོག་ཅི་འབད། འབད་ཚར་མི་དེ་ལུ་འགྱོད་པ་མ་སྐྱེས་པ་ཅིན་ཡུདཔ་ཅིག་ཁ་ལས་ཨ་ནི་མི་དེ་གིས་སྡིག་པའི་གི་ལཱ་ལེ་ཤ་ཅིག་འབད་ནི་གི་ཉེན་ཁ་ཡོད་ཟེར། དེ་འབད་ནི་དེ་གིས་སྒྲ་གཅན་འཛིན་ཟེར། ཁྱོད་ར་གིས་ད་ལུས་ངག་ཡིད་གསུམ་ད་ལུས་ཀྱི་ལཱ་ཅིག་ང་བཅས་ཀྱི་ལུས་དང་འབྲེལ་བའི་གི་ལཱ་ཅིག་འབད་དགོ་ཟེར་མནོ་བསམ་བཏང་བའི་སྐབས་སུ་ད་ཨ་ནི་ལུས་ཀྱི་ལཱ་དེ་གིས་རང་ལུ་ཡང་གནོད་གཞན་ལ་ཡང་གནོད་པ་བཟུམ་ཅིག་མཐོང་ད་དོ་བཟུམ་ཅིག་འབད་བ་ཅིན་ད་ཨ་ནི་ལུས་ཀྱི་ལཱ་དེ་རྩ་དང་པོ་ལས་ར་འབད་ནི་མི་འོང་། ཕར་སྤང་བཞག་དགོ་ཟེར། དེ་བཟུམ་སྦེ་ད་ངག་དང་ཡིད་ཀྱི་ལཱ་ཅིག་འབད་དགོ་ཟེར་མནོ་བསམ་བཏང་བའི་སྐབས་སུ་དེ་གིས་ཡང་རང་དང་གཞན་ལུ་གནོད། ད་འབྲས་བུ་སྡུག་བསྔལ་འབྱུང་བ་ཤེས་དོ་བཟུམ་ཅིག་འབད་བ་ཅིན་ད་ཨ་ནི་དེ་སྡིག་པའི་གི་ལཱ་ཨིན་པ་ལུ་བརྟེན་ཏེ་ད་ཨ་ནི་ལཱ་དེ་ཁྱོད་ར་གིས་རྩ་བ་ནས་སྤང་དགོ་ཟེར་ཨ་ནི་སྦེ་གསུངས་ནུག། དེ་བཟུམ་སྦེ་སྒྲ་གཅན་འཛིན་ཟེར། གལ་སྲིད་ཁྱོད་ར་གིས་ལུས་ཀྱི་ལཱ་ཅིག་འབད་དགོ་པས་ཟེར་མནོ་བསམ་བཏང་བའི་སྐབས་སུ་ད་ཨ་ནི་ལུས་ཀྱི་ལཱ་དེ་གིས་རང་དང་གཞན་གཉིས་ཆ་ལུ་ར་ཕན་པ་ཡོདཔ་འདྲཝ་བཟུམ་ཅིག་འབད་བ་ཅིན་ད་ཨ་ནི་དེ་ཁྱོད་ཀྱིས་བརྩོན་འགྲུས་བསྐྱེད་ཞིནམ་ལས་ཨ་ནི་ལཱ་དེ་འབད་དགོ་ཟེར། དེ་བཟུམ་སྦེ་ཁྱོད་ར་གི་ལུས་ག་ཅི་ལོ་ངག་དང་ཡིད་ཀྱི་ལཱ་དེ་ཚུ་འབད་བའི་སྐབས་སུ་དེ་གིས་གཞན་ལུ་ཕན་པ་འདྲཝ་བཟུམ་ཅིག་མཐོང་དོ་བཟུམ་ཅིག་འབད་བ་ཅིན་ད་ཨ་ནི་ངག་དང་ཡིད་ཀྱི་ལཱ་དེ་མཆོག་ཏུ་དགའ་བ་མཆོག་ཏུ་གྱུར་པ་ཨིན་པ་ལུ་བརྟེན་ཏེ་ཁྱོད་ཀྱིས་ཡང་ནས་ཡང་དུ་འབད་ཞིནམ་ལས་ད་ཨ་ནི་གི་ལཱ་ལུ་བརྩོན་དགོ་ཟེར་ད་ཨ་ནི་སྦེ་གསུངས་གནང་ནུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ད་སྒྲ་གཅན་འཛིན་དེ་ཁྱོད་ར་ཡང་དགའ་བ་དང་མཆོག་ཏུ་དགའ་བ་ཨིན་ཟེར། དེ་འབད་ནི་དེ་གིས་ཁྱོད་ཀྱིས་ཉིན་དང་མཚན་དབྱེ་བ་ག་ནི་ཡང་མེད་པར་ད་ཨ་ནི་ལཱ་དེ་ལུ་བརྩོན་དགོ་ཟེར། དེ་ལས་དྲན་པ་དང་ཤེས་བཞིན་ཡུན་རིང་པོ་བསྟེན་དགོ་ཨིན་ཟེར། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་ཅི་ཞུ་མི་གི་ཚིགས་སུ་བཅད་པ་ཏེ་ཤོ་ལོ་ཀ་གཅིག་དེ། སངས་རྒྱས་བསྟན་པ་དྲན་བྱས་ན། ལུས་ཀྱི་ལས་དང་ངག་ལས་དང་། ཡིད་ཀྱི་ལས་ལ་མང་དུ་ན། སོ་སོར་རྟོགས་ཤིག་སྒྲ་གཅན་འཛིན། འདི་ནི་དགེ་སྦྱོང་ལས་ཡིན་ཏེ། འདི་ལ་སློབས་ཤིག་སྒྲ་གཅན་འཛིན། འདི་ལ་ཁྱོད་ནི་སློབ་པ་ན། དགེ་བར་འགྱུར་ཞིང་སྡིག་མི་ཡིན་ཟེར། ད་ཨ་ནི་སྦེ་གསུངས་ཞིནམ་ལས་ད་ལྟ་སངས་རྒྱས་བཅོམ་ལྡན་འདས་ཀྱིས་སྒྲ་གཅན་འཛིན་ལ་ཆོས་དང་ལྡན་པའི་གཏམ་གྱིས་ཡང་དག་པར་བསྟན། ཡང་དག་པར་འཛིན་དུ་བཅུག། ཡང་དག་པར་གཟེངས་བསྟོད་གནང་། ཡང་དག་པར་རབ་ཏུ་དགའ་བར་མཛད་ནས་དེ་ལས་བཅོམ་ལྡན་འདས་སྲས་སྒྲ་གཅན་འཛིན་བཞུགས་ས་ལས་ཕེབས་གནང་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནེམ་ཅིག་གིས་སྲས་སྒྲ་གཅན་འཛིན་གྱིས་ད་དགོད་བྲོ་གི་ཚུལ་གྱིས་སྦེ་ཏེ་ད་ལཱ་ད་ཤོབ་བཟུམ་ཅིག་སྦེ་ཡང་ནས་ཡང་དུ་ཏེ་གསུངས་པ་ལུ་བརྟེན་ཏེ་བཅོམ་ལྡན་འདས་ཀྱིས་སྲས་སྒྲ་གཅན་འཛིན་ལུ་ཆེད་དུ་མངགས་ཞིནམ་ལས་ཏེ་གསུངས་པའི་གི་མདོ་འདི་ཏེ་ཨ་ནི་ཨིན་ཟེར་ཞུ་ནི་ལགས། ད་སྲས་སྒྲ་གཅན་འཛིན་ལུ་སྟོན་པའི་གི་བསླབ་བྱ་གི་སྐོར་འདི་ཏེ་མདོར་བསྡུས་ཏེ་ཏེ་ཚུར་ཞུ་བ་ཅིན་ ད་ཨ་ནེམ་ཅིག་འཕྲོ་མཐུད་བདུན་ཕྲག་ཤུལ་མ་གཟིགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་ལུ་མཇལ།